ང་བཅས་རའི་ཕམ་ཚུ་གིས་ཨ་ལུ་ཆུང་ཀུའི་དུས་ཚོད་འདི་དྲག་ཤོས་ཅིག་ཨིན་ཟེར་བརྩི་དོ་བཟུམ་སྦེ་ཁ་ལས་ཡང་དེ་སྦེ་ར་སླབ་ཨིན། དེ་འབདཝ་ད་ང་བཅས་ཀྱིས་ཨ་ལུ་ལོ་6་མན་ཆད་ཀྱི་དུས་ཚོད་ལུ་ག་ཅི་ར་འབད་རུང་ལྷབ་ནི་གི་གྲ་སྒྲིག་སྦེ་ཁོང་གི་མི་ཚེ་གི་དོན་ལུ་དམིགས་བསལ་གྱི་གོ་སྐབས་བཟང་ཤོས་རྩ་ཆེ་དྲགས་ཅིག་ཨིན་ཟེར་བའི་བཅུད་དོན་ངོ་མ་འདི་མི་ཤེས་པས། ཨ་ལུ་ཆུང་ཀུ་གི་དུས་ཚོད་འདི་ནང་ཁོང་རའི་མི་ཚེ་གཅིག་གི་གཞི་འགྱམ་བཙུགསཔ་ཨིནམ་ལས་ཉེན་ཁ་ཡང་ཡོདཔ་ལས་བརྟེན་ཏེ་བདག་འཛིན་ལེགས་ཤོམ་སྦེ་འཐབ་དགོཔ་འདི་ཁག་ཆེ་ནི་འདི་གིས་ཨ་ལུ་ཆུང་ཀུ་གི་དུས་ཚོད་འདི་གལ་ཆེ་དྲགས་ཅིག་སྦེ་བརྩིཝ་ཨིན། ཚན་རིག་མཁས་མཆོག་ཚུ་གིས་ཡང་ང་བཅས་ཕམ་ཚུ་གིས་ཨ་ལུ་བདག་འཛིན་འཐབ་ཐངས་དང་གསོ་སྐྱོང་འབད་ཐངས་ཚུ་གིས་ཨ་ལུ་ཡར་རྒྱས་གཏང་ནི་ལུ་ཁྱད་པར་སྦོམ་བཟོཝ་ཨིན་ཟེར་སླབ་ཨིན་མས། ཨ་ལུ་བུ་དང་བུམོ་ག་ཅི་ར་ཨིན་རུང་སློབ་གྲྭ་ནང་དྲགཔ་སྦེ་སྡོད་ནི་དང་མི་སྡེ་གི་སྦུག་ལས་མཁསཔ་སྦེ་འགོ་ཐོན་ནི་འདི་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་གཙོ་བོ་ར་ཆུང་ཀུ་སྒང་ཨ་ལུ་རྐང་ཐང་དྲང་མི་ལུ་རག་ལསཔ་ཨིན་པས། དེ་འབདཝ་ལས་བརྟེན་ཏེ་ཨ་ལུ་ཆུང་ཀུ་ཡར་རྒྱས་དང་གཅེས་སྐྱོང་གི་ལས་རིམ་འདི་གཞུང་དང་ཕམ་མཉམ་རུབ་སྦེ་འགོ་འདྲེན་འཐབ་མི་འདི་གིས་ཨ་ལུ་ཚུ་གི་མི་ཚེ་འདི་འགོ་ལེགས་ཤོམ་སྦེ་བཙུགས་བྱིནམ་ཨིན། ལོ་ངོ་40་གི་ཧེ་མ་བཟའ་ཚང་མང་ཤོས་ཅིག་ར་འཚོ་བ་སོ་ནམ་ལུ་བརྟེན་ཏེ་སྡོད་པའི་ཁར་མཐའ་ཟུར་གྱི་གཡུས་ཚན་ཚུ་ནང་བཟའ་ཚང་ཡར་སེང་འགྱོ་སྟེ་ནང་མི་མང་རུང་མཉམ་གཅིག་ར་སྡོད་དགོཔ་བྱུངམ་ལས་བརྟེན་ཨ་ལུ་གི་འཚོ་སྐྱོང་འདི་མ་ཤི་བར་གསོ་ཚུགསཔ་ཙམ་ཅིག་ལུ་གཙོ་བོ་བཏོན་ཏེ་སྡོད་ནུག། ད་ཧེ་མ་ང་བཅས་སྐབས་འདི་ཏེ་སློབ་གྲྭ་ནང་ཚུད་རུང་ཏེ་སྐྱིད་སྡུག་ཞུ་ཁྱིམ་ནང་ནོར་འཚོ་དགོ་པས་ལོ་ཨ་ལུ་བལྟ་དགོ་པས་ལོ་ཟེར་ཏེ་སློབ་གྲྭ་ནང་འགྱོ་མི་ཚུགས་པས་སྨོ་ཤིག་ལགས། ད་རེས་ནངས་པ་སྐབས་འདི་ཏེ་ད་གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ལུ་ནང་ཁར་དཔེ་ཆ་ལྟ་སྦེ་ལེགས་ཤོམ་འདུག་ལགས། ལོ་ངོ་བཅུ་ཕྲག་དག་པ་ཅིག་གི་ནང་འཁོད་འབྲུག་ལུ་སྨན་སྡེ་དང་འབྲེལ་བའི་དཔལ་འབྱོར་གནམ་མེད་ས་མེད་གོང་འཕེལ་འགྱོཝ་ལས་བརྟེན་ཏེ་ད་རེས་ནངས་པ་འབྲུག་གི་སྨན་སྡེའི་ལམ་ལུགས་ཡང་འགྱུར་བ་སྦོམ་སྦེ་ར་འགྱོ་ནི་དེ་གིས་ཕམ་ཚུ་ལུ་ཡང་འདྲ་མཉམ་སྦེ་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན། ཨ་པ་དང་ཨའི་ཨ་ལུ་ཚུ་རྐྱངམ་གཅིག་གིས་མེད་མི་དང་ཕམ་གཉིས་ཆ་ར་ལཱ་འབད་མི་ཚུ་གིས་ཨ་ལུ་ཚུ་ལུ་ཐད་ཀར་བདག་འཛིན་འབད་ནི་གི་དུས་ཚོད་ཉུང་སུ་ཅིག་གིས་མེད་ནི་དེ་གིས་ཨ་རྒས་དང་ཨང་རྒས་ཚུ་གིས་འཚོ་སྐྱོང་འབད་བཅུག་པའི་གུ་ལུ་ལ་ལུ་ཁྲོམ་ཁར་གནས་སྤོ་འོང་མི་དང་བཟའ་ཚང་ཡར་སེང་སྦེ་ནང་མི་མང་རབས་ཡོད་མི་ཚུ་ལས་འཚོལ་ཏེ་ཨ་ལུ་འཚོ་སྐྱོང་འབད་བཅུག་དོ་ཡོདཔ་ཨིན་མས། མ་པ་ང་བཅས་ཕམ་འདི་ཚུ་ལུ་པོརོབ་ལེམ་འདུག་པ་ལགས། དཀའ་ངལ་འདུག་པ་ལགས། གཉིས་ཆ་ར་ཨོ་ཕིས་ནང་འགྱོ་མི་སྦེ་ཁྱིམ་ནང་བལྟ་མི་ལེགས་ཤོམ་མེད། དེ་ལས་ཁྱིམ་ནང་ལུ་འབད་ཐབས་ཅིག་ཡང་ག་ནི་ཡང་མེད། ཨ་རྒས་དང་ཨང་རྒས་མཉམ་སྡོད་ད་རུང་ར་གནམ་མེད་ས་མེད་ཅིག་ཁོང་གིས་ལཱ་ཡོད་རུང་མེད་རུང་ཊི་ཝི་བལྟ་ནི་ཅིག་མ་གཏོགས་གཅིག་པོ་གིས་གཞན་མི་ག་ཡང་མིན་འདུག། ད་ཨ་ལུ་འདི་ཚུ་ཧེ་མ་ལས་ར་ཏེ་ཡོན་ཏན་ལེགས་ཤོམ་སྦེ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཡར་ཡར་འཛེགསཔ་ད་ཏེ་ག་ཅི་ལོ་ནི་པཱས་རྐྱངམ་ཅིག་འཐོན་སྦེ་ཏེ་དེ་ལས་ཡོན་ཏན་ལེགས་ཤོམ་སྦེ་ཐོབ་མི་ཚུགས་པས། ཨ་ལུ་སྐྱེས་ལོ་6་མན་ཆད་ལུ་ཁ་སླབ་ཐངས་དང་མནོ་ཐངས་ཀྱི་ཤེས་ཚད་ཚུ་རྒྱ་སྐྱེད་འབདཝ་མ་ཚད་ཤུལ་མ་མི་གྲལ་ཚུདཔ་ད་གི་ཡོན་ཏན་ཚུ་ཡང་ཡར་རྒྱས་འགྱོཝ་ཨིནམ་ལས་དུས་ཚོད་ཨ་ནེམ་ཅིག་ལུ་ཤེས་ཡོན་བྱིན་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་བཞིན་དུ་ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་གི་ལས་རིམ་འདི་གིས་ཨ་ལུའི་སེམས་ཁམས་རིག་པ་དང་མི་སྡེ་དང་འབྲེལ་བའི་ཁྱད་ཆོས་ཚུ་ཡར་འཕར་བཏངམ་མ་ཚད་རིག་རྩལ་ཚུ་བྱིན་ཚུགསཔ་ཨིན། ཕམ་དང་ཨ་ལུ་འཚོ་སྐྱོང་འབད་མི་ཚུ་གིས་ནཱ་ལས་ཕར་ཨ་ལུ་ལུ་གྲོགས་རམ་འབད་ནིའི་ཐབས་ལམ་ཚུ་ལྷབ་སྟེ་ཨ་ལུ་གིས་ལྷབ་ནི་ལུ་སྤྲོ་བ་སྐྱེ་ཚུགས་པའི་གནས་སྟངས་ལུ་འགྱུར་བ་འབད་ནི་དང་ལཱ་གཞན་ནང་བཅའ་མར་གཏོགས་ནི་དེ་ལས་རིག་རྩལ་བྱིན་ཏེ་ཨ་ལུ་ལུ་ཉེན་ཁ་མེདཔ་སྦེ་ཕོཝ་རྒྱག་བཅུག་ནི་ལུ་གཙོ་བོ་བསྟེན་དགོ། ཨ་ལུ་སྐྱེ་བའི་དུས་ལས་འགོ་བཙུགས་ཏེ་དཔེ་འདི་ཕམ་དང་ཨ་ལུ་འཚོ་སྐྱོང་འབད་མི་ཚུ་ལུ་བལྟ་དོ་ཡོདཔ་ལས་ཕམ་དང་ཨ་ལུ་འཚོ་སྐྱོང་འབད་མི་ཚུ་གིས་ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་གི་སྐོར་ལས་ཤེས་དགོཔ་འདི་ཁག་ཆེ། ཨ་ལུ་ཆུང་ཀུ་སྐྱེས་ཞིནམ་ལས་ལོ་6་ཚུན་གྱི་དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཀྱི་དུས་ཚོད་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་ང་བཅས་ར་མི་ཚེ་གཅིག་གི་རིང་གི་ཏེ་ཡར་རྒྱས་ཀྱི་བྱམ་འདི་ག་ར་ཏེ་ཨ་ནི་དུས་ཚོད་ཐུང་ཀུ་ཅིག་ནང་ལུ་ཏེ་བཙུགསཔ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ཨ་ལུ་གཅིག་གི་ཏེ་མི་ཚེ་གཅིག་ནང་གི་རིག་པ་ཡར་རྒྱས། དེ་ལས་ཁ་སླབ་ཐངས་ཀྱི་ལྕོགས་གྲུབ། དེ་ལས་མནོ་བསམ་བཏང་ཐངས། དེ་ལས་སེམས་ཁམས་འབྲིང་དང་མི་འབྲིང་གི་ཁྱད་པར། དེ་ལས་བསམ་པ་བཟང་ངན་གྱི་ཁྱད་པར། དེ་ཚུ་ག་ར་གི་གཞི་བྱམ་འདི་ཏེ་ང་བཅས་ཀྱི་ཨ་ལུ་ཆུང་ཀུ་གི་སྦེ་སྡོད་པའི་གི་དུས་ཚོད་ནང་ལུ་ཏེ་བཙུགསཔ་ཨིན་ཟེར་ཏེ་ཞིབ་འཚོལ་གྱིས་ཨ་ནི་སྦེ་ནེམ་འབད་དེ་འདུག་ཟེར་ཞུ་ནི། དུས་ནམ་ར་འབད་རུང་ཁྱོད་རའི་ཨ་ལུ་སྐྱེ་བའི་ཉིནམ་ལས་འགོ་བཙུགས་ཏེ་ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་གི་བྱ་རིམ་འདི་ལུ་བརྟེན་ཏེ་ ཕན་ནུས་ཆེ་བའི་ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་གི་ཤེས་ཡོན་དེ་ཨ་ལུ་འཚོ་སྐྱོང་འབད་མི་ཚུ་ལུ་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། དེ་བཟུམ་སྦེ་ཁྱོད་རའི་ཨ་ལུ་གི་ལུས་སྟོབས་དང་ནང་གི་ནུས་ཤུགས་ཡར་སྐྱེད་བཏང་ནི་གི་དོན་ལུ་སྐྱེས་ཏེ་ཟླ་ངོ་6་གི་རིང་ལུ་ཨའི་གི་ཨོམ་ར་བྱིན་དགོཔ་གལ་ཆེ་བའི་གུ། དེ་གིས་ཡང་མ་ཚད་པར་ཁྱོད་རའི་ཨ་ལུ་ལུ་སྐྱེས་ཏེ་ལོ་ངོ་2་ཀྱི་བར་ན་གསོ་བའི་ལས་རིམ་དང་འཁྲིལ་ནད་གཞི་བཀག་ཐབས་ཀྱི་སྨན་ཁབ་ཚུ་ཚངམ་སྦེ་ཐོབ་ཚུགསཔ་མཛད་གནང་དགོ། ཟླཝ་4་ལས་12་ཚུན་ཨ་ལུ་ཚུ་མཉམ་འབྲེལ་འབད་མི་ཅིག་ལུ་འགྱུརཝ་ཨིནམ་མ་ཚད་ཨ་ལུ་ཚུ་གིས་ག་ཅི་ར་འབད་རུང་ཞིབ་འཚོལ་འབདཝ་ཨིནམ་ལས་དུས་ཚོད་ཨ་ནི་ལུ་ང་བཅས་ཀྱིས་ཨ་ལུ་དང་གཅིག་ཁར་འབྲེལ་བ་འཐབ་དགོཔ་འདི་ཁག་ཆེ། ལོ་དང་པམ་དེ་ཨ་ལུ་ཚུ་ཁོང་ར་རང་གིས་རང་ཐབས་ཤེས་གནས་སྐབས་ཡོད་མི་སྟོན་ནི་དང་ཁོང་རའི་སེམས་ཐག་བཅད་མི་ཅིག་ཨིན་ཟེར་ཧ་གོ་ནི་འདི་གིས་སྤྲོ་བ་ཆེ་ཏོག་ཏོ་ཅིག་ཨིན། ཨིན་དེ་ར་འབད་རུང་ཨ་ལུ་ཚུ་ལམ་འགྱོ་ཤེསཔ་ཅིག་ལས་ཁོང་རའི་མཐའ་འཁོར་ལུ་ཡོད་མི་ཚུ་གི་སྐོར་ལས་ཤེས་ནི་གི་རྩིས་རྐྱབ་ལས་བརྟེན་ཏེ་དུས་ཚོད་ཨ་ནི་འདི་ནང་ཉེན་ཁ་ཅན་ཅིག་སྦེ་བརྩིཝ་ཨིན། ང་བཅས་ཕམ་འབདཝ་ལས་རང་གི་གཅེས་གཅེས་ལུ་བརྩེ་བ་འབད་མི་དང་བྱམས་སྐྱོང་འབད་མི་ལུ་བློ་གཏད་ཚུགསཔ་བཟོ་ནི་གི་དོན་ལུ་དུས་ཚོད་ཨ་ནེམ་ཅིག་གུ་ཁོང་གིས་ག་ཅི་སླབ་མི་འདི་སྦྱང་བ་ཚུད་ནི་གི་ལྷབ་དགོཔ་མ་ཚད་ཁོང་ར་གིས་ཞིབ་འཚོལ་འབད་མི་འདི་ལུ་གྲོགས་རམ་འབད་བྱིན་དགོཔ་ཨིན། ཨ་ལུ་དང་མཉམ་གདོང་ལེན་གྱི་དུས་ཚོད་ངོ་མ་ཅིག་འདི་ཨ་ལུ་གིས་སླབ་ཉན་མ་བཏུབ་པར་རྒྱབ་འགལ་སྦེ་སྡོདཔ་ད་བྱུང་དོ་ཡོདཔ་ཨིན་མས། ཁྱོད་རའི་ཨ་ལུ་གི་ཁ་སླབ་ཐངས་ཀྱི་རིག་རྩལ་དང་མནོ་བསམ་བཏང་ཐངས་ཚུ་མགྱོགས་དྲགས་སྦེ་ཡར་འཕར་འགྱོཝ་ཨིན། ཨ་ལུ་གིས་ང་བཅས་ལུ་དཔེ་བལྟ་སྟེ་ལྷབ་དོ་ཡོདཔ་མ་ཚད་ཁོང་གི་རང་དབང་རང་བཙན་ཟེར་མི་ཚུ་ཁོང་རའི་གོ་རྟོགས་བྱུང་ཚུགས་རུང་ཁོང་ལུ་དྲོ་པ་ཅིག་རྒྱུན་ཆད་མེད་པར་ཡོད་མི་བཀག་ཐབས་ཀྱི་ཚོར་སྣང་འདི་མེད་དོ་ཡོདཔ་ཨིན་མས། སྐྱེས་ལོ་3་ལངམ་ད་ཨ་ལུ་ཆ་རོགས་གཞན་ལུ་སྤྲོ་བ་བསྐྱེདཔ་མ་ཚད་བག་ཕེབས་ཏོག་ཏོ་སྦེ་སྡོད་དེ་བརྟག་ཞིབ་འབད་ནི་དང་ཁོང་རའི་ལཱ་ཚུ་ཁོང་ར་གིས་འབད་དགོ་མནོཝ་ཨིན། ཨ་ནི་གི་ལོ་ཚད་ནང་དྲི་བ་བཀོད་ནི་དང་མོ་བཏབ་འབད་ནི་དེ་ལས་ཕར་ཚུར་སྤྲོད་ལེན་འབད་ནི་ཚུ་ཡང་ལྷབ་མ་ཚད་རྩེདམོ་ལུ་ཡང་ཤུགས་བཏོནམ་ཨིན། དེ་ལས་ཨ་ལུ་ཚུ་གིས་ཨ་པ་གིས་འབད་མི་ཚུ་བུ་གིས་དཔེ་བལྟ་སྟེ་ལྷབ་མ་ཚད་ཨའི་གིས་འབད་མི་ཡང་བུམོ་གིས་དཔེ་བལྟ་སྟེ་ལྷབ་དོ་ཡོདཔ་ཨིན་མས། ཨ་ལུ་ཚུ་ངན་པ་དང་བཟང་པོའི་ལམ་ལུ་འགྱོ་ནི་ཚུ་གཙོ་བོ་ག་ཅི་ལུ་བརྟེན་ཏེ་ཨིན་མོ་ཟེར་བ་ཅིན་ཕམ་དང་འཚོ་སྐྱོང་འབད་མི་ཚུ་ལུ་བརྟེནམ་ཨིན། ལོ་5་ལས་ཁོང་གིས་མིང་ཚིག་ཚུ་ལག་ལེན་འཐབ་སྟེ་གོ་བརྡ་སྤྲོད་ཚུགསཔ་མ་ཚད་ཚད་བཟུང་ནི་དང་དུས་ཚོད་ཐུང་ཀུ་ཅིག་ནང་ཁོང་ར་གི་ལཱ་ཁོང་ར་གིས་འབད་ཚུགསཔ་འགྱོཝ་ཨིན། ལོ་ཨ་ནེམ་ཅིག་ལས་ག་ལུ་བློ་གཏད་ནི་ཨིན་ན་དང་དོགས་པ་ཆགས་ནི་ཐེ་ཚོམ་ཟ་ནི་ཚུ་ཡང་ཐག་བཅད་ཚུགསཔ་འགྱོ་ཚརཝ་ཨིན། ལོ་6་ལངམ་ད་ཨ་ལུ་ཚུ་ཁོང་ར་གིས་ར་སློབ་གྲྭ་ལུ་སྤྲོ་བ་བསྐྱེདཔ་མ་ཚད་ཆ་རོགས་གཞན་དང་གཅིག་ཁར་སྡོདཔ་ཨིནམ་ལས་དེ་གི་སྐབས་ལུ་ཕམ་གྱི་མཐུན་ལམ་དེ་ཡང་ཁག་ཆེ་ཏོག་ཏོ་ཡོདཔ་ཨིན་རུང་ཁོང་གིས་ཨ་ལུ་གཞན་མི་གིས་མནོ་བསམ་ག་དེ་སྦེ་བཏངམ་ཨིན་ན་གི་ཚ་གྱང་ཡང་འདྲ་མཉམ་སྦེ་ར་འབག་དོ་ཡོདཔ་ཨིན། ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་ECCD་འདི་ཁག་ཆེ་ཏོག་ཏོ་ཅིག་སྦེ་བརྩིས་ཏེ་ཤེས་རིག་ལྷན་ཁག་དང་ཡུ་ནི་སེཕ་མཐུན་འབྲེལ་གྱི་ཐོག་ལས་ཡར་སྐྱེད་ཀྱི་ཐོན་སྐྱེད་ཨ་ལུ་ཆུང་ཀུ་ཡར་སྐྱེད་དང་གཅེས་སྐྱོང་ECCD་གི་དོན་ལུ་ཟིན་བྲིས་འཐབ་ནི་འགོ་བཙུགསཔ་ད་ཕམ་དང་ཨ་ལུ་འཚོ་སྐྱོང་འཐབ་མི་གཉིས་ལུ་ཡང་ཕན་ཐོགས་འདྲ་མཉམ་བྱིན་ཏེ་ཨ་ལུ་ཆུང་ཀུའི་དུས་ཚོད་ཡར་སྐྱེད་གཅེས་སྐྱོང་ཚུ་སྐྱེ་བའི་སྒང་ལས་ར་ཐོབ་ཚུགསཔ་བཟོ་ནི་ལུ་དམིགས་ཏེ་ཨིན། བདག་འཛིན་དང་ཡར་རྒྱས་ཀྱི་ལས་རིམ་འདི་དང་པ་ར་ང་བཅས་ཀྱི་འཆར་གཞི་དགུ་པ་ནང་ལས་འགོ་བཙུགས་ཅི་ཟེར་ཞུ་ནི། འཆར་གཞི་ནང་ཚུད་ཞིནམ་ད་ཏེ་དང་པ་ར་ང་བཅས་ཕྱི་ཁ་ལས་ཏེ་ཀོན་སལ་ཊེནཊ་ལེན་ཞིནམ་ད་ཏེ་འདི་གི་ལཱ་འདི་ཚུ་ཏེ་ག་ཅི་ར་འབད་དགོཔ་ཨིན་ན་ཏེ་འདི་ཏེ་ལེགས་ཤོམ་སྦེ་ཧ་གོ་ཡི། ཏེ་འདི་གི་ཤུལ་ལས་ཡུ་ནིཊ་འདི་བཙུགས། ཏེ་ཡུ་ནིཊ་འདི་ནང་ལུ་མི་འདི་ཚུ་ལེན། ཏེ་དེ་ལས་མ་དངུལ་ཕར་དང་ཚུར་འཚོལ། So UNICEF has been supporting the ministry in recent years. རྒྱལ་ཁབ་ནང་ཨ་ལུ་ཆུང་ཀུ་ཡར་རྒྱས་དང་གཅེས་སྐྱོང་གི་ཐབས་ལམ་མ་འདྲཝ་སྣ་ཚོགས་བསྟེན་ཏེ་རྒྱ་སྐྱེད་འབད་དེ་ཞབས་ཏོག་འདི་རྒྱལ་ཁབ་མཐའ་ཡས་མེད་པར་ཁྱབ་ཚུགསཔ་བཟོ་ནིའི་དོན་ལུ་རྫོང་ཁག་ཤེས་ཡོན་འགོ་དཔོན་དང་འཇིག་རྟེན་ཤེས་ཡོན་ལྷབ་མི་ཚུ་ལུ་ལམ་སྟོན་འབད་དགོཔ་ཁག་ཆེཝ་ལས་བརྟེན་ཡུ་ནི་སེཕ་གིས་འཕྲལ་ཁམས་ཀྱི་ལོ་ལུ་རྒྱལ་གཞུང་དང་ཤེས་ཡོན་ལྷན་ཁག་ལུ་གནད་དོན་འདིའི་སྐོར་ལས་རྒྱབ་སྐྱོར་འབད་དེ་ཡོདཔ་ཨིན། The different kinds of early childhood care and development interventions that can be provided in the country. སྤྱི་ལོ་2005་ལུ་ཤེས་རིག་ལྷན་ཁག་གིས་སྒེར་སྡེའི་ཨ་ལུ་འཚོ་སྐྱོང་འབད་མི་གི་ལྟེ་བ་Day Care Center ཟེར་ཐིམ་ཕུག་ལུ་གཞི་བཙུགས་འབད་ནི་གི་དོན་ལུ་ཆོག་ཐམ་གནང་ནུག། ཕམ་དང་ཨ་ལུ་འཚོ་སྐྱོང་འཐབ་མི་གཉིས་ཀྱི་བརྩོན་ཤུགས་ཁ་སྐོང་བསྐྱེད་བཅུག་ནི་གི་དོན་ལུ་ཨ་ལུ་བདག་འཛིན་འབད་མི་གི་ལྟེ་བ་Day Care Center འདི་གཞི་བཙུགས་འབད་བ་གིས་མ་ཚད་པར་ ཨ་ལུ་ལུ་སློབ་སྦྱོང་བྱིན་ནི་ལུ་སློབ་དཔོན་ཚུ་ཡང་ཉམས་མྱོང་ཅན་དང་ཁྱད་ཆོས་ཅན་ཚུ་བཙུགས་ཡོདཔ་ཨིན་པས། ད་རེས་ནངས་པ་ཨ་ལུའི་ཤེས་ཡོན་དགོ་འདོད་ཡོད་མི་ཡར་འཕར་འགྱོ་ནི་འདི་གིས་རྒྱལ་ས་ལྟེ་བ་ལུ་སྒེར་སྡེའི་ཨ་ལུ་འཚོ་སྐྱོང་འབད་མི་ལྟེ་བ་Private Day Care Center གསུམ་དང་གཞན་རྫོང་ཁག་ནང་ལུ་ཡང་དྲུག་གཞི་བཙུགས་འབད་དེ་ཡོདཔ་ཨིན་མས། ཨ་ནི་ཨ་ལུ་འཚོ་སྐྱོང་འཐབ་མི་ལྟེ་བ་ཚུ་གིས་ཨ་ལུ་སྐྱེས་ལོ་3ལས་5གི་བར་ན་སློབ་གྲྭ་ནང་སློབ་སྦྱོང་འབད་ནི་གི་དོན་ལུ་གྲ་སྒྲིག་རྐྱབ་སྟེ་བྱིན་དོ་ཡོདཔ་ཨིན་མས། ཨ་ལུ་ཚུ་འགོ་དང་པ་ར་སྡེ་ཚན་སྦེ་རྩེདམོ་གཅིག་ཁར་རྩེ་བཅུག་སྟེ་འབྲེལ་བ་འཐབ་ནི་ཚུ་ལྷབ་མ་ཚད་བསམ་འཆར་བརྡ་སྤྲོད་འབད་ནི་དང་ཞབས་ཁྲ་འཐེན་ནི་གསལ་འབྱེད་ངོས་འཛིན་འབད་ནི་དང་གཅིག་ཁར་རྩེདམོ་ཡང་རྩེ་བཅུག་སྟེ་ཨ་ལུའི་རིག་རྩལ་ཡར་རྒྱས་གཏང་ནི་ལུ་ཐབས་ཤེས་སྟོནམ་ཨིན་པས། བུམོ་གསུམ་ཡོདཔ་ད་ལུ་ཏེ་བུམོ་གཉིས་འདི་ད་ཡོད་ཅི་ལོ་15 16འགྱོཝ་མས། ཏེ་ཨ་ནི་ཚུ་ཧེ་མ་ཆུང་ཀུ་ཁར་ཁོང་ཆོས་ལྟ་བའི་ནམ་དུས་ལུ་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་བྱུང་ཡི། ག་ཅི་སྨོ་ཟེར་བ་ཅིན་ཆུང་ཀུ་ཁར་ལུ་ཏེ་རང་གི་པེ་རེནཊསི་གིས་རང་ཕམ་གྱིས་སྦེ་གནམ་མེད་ས་མེད་གའི་ཌེནསི་བྱིན་དགོཔ་སྦེ། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ངེའི་བུམོ་ཆུང་ཀུ་འདི་གུ་ནཱ་དཔལ་གྱི་བློ་གསལ་ལུ་ཡོད་མི་བུམོ་ཆུང་ཀུ་འདི་གུ་མོ་གི་ཐད་ཁར་ལྷོདཔ་ད་ལུ་མོ་ད་ང་བཅས་ར་གི་ཁ་ཐུག་ལས་གནམ་མེད་ས་མེད་དཀའཝ་ཅིག་མ་དགོ་པར། ཏེ་ནཱ་འབད་བ་ཅིན་ང་བཅས་ར་ཨོ་ཕིསི་ནང་ལཱ་འབད་ཨ་ནི་འབད་རུང་སེམས་སྐྱིད་ཏོང་ཏོ་སྦེ་འོངམ་མས་ལགས། ག་ཅི་ཅིག་ཨ་ལུ་འདི་རོགས་ནཱ་འབད་ཞིནམ་ལས་རོགས་ནཱ་རྩེདམོ་རྩེ་ཏེ་དཔེ་ཆ་ཨ་ཙི་ལས་ཨ་ཙི་རེ་སྟོན་སྦེ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི། ཨ་ལུ་ཨ་ཙི་ཅིག་སྦོམ་འགྱོ་བའི་སྒང་ལས་ཏེ་ཁོང་ར་ཨ་ནི་བཟུམ་སློབ་ཁང་ཆུང་ཀུ་ཅིག་ནང་བཙུགས་བཞག་པ་ཅིན་ཏེ་ཁོང་གིས་ཁོང་ར་ལུ་དགོ་པའི་གི་ཡོན་ཏན་དུམ་གྲ་རེ་སྦྱང་ཚུགས་པས། དེ་མ་ཚད་ཆ་རོགས་འདི་ཚུ་མཉམ་གཅིག་གནམ་མེད་ས་མེད་ཆ་རོགས་བཟོ་ནི་གི་ཤེས་ཚུགས་པས། དེ་ལས་ལྟ་རྒྱ་མཐོང་རྒྱ་ལེགས་ཤོམ་ཐོབ་པས། དེ་ལས་ཊི་ཝི་ལྟ་ནི་གི་ཧེ་བིཊ་འདི་ཉམས་མྱོང་འདི་དུམ་གྲ་ཅིག་མར་བབས་འགྱོ་སྦེ་སྦེ་ཏེ་ཁོང་ར་ལུ་ཕན་ཐོགས་པའི་གི་ལུས་སྦྱོང་འབད་རུང་འདྲ་ཤེས་ཡོན་འབད་རུང་འདྲ་སྦྱང་ཚུགས་པས་མནོ་སྟེ་གིས་ང་གིས་ནཱ་བཙུགས་བཙུགསཔ་ཨིན་ལགས། དེ་ལས་བློ་གསར་སློབ་རིམ་ནང་མ་འཛུལ་བའི་ཧེ་མ་ཨ་ནི་རིག་རྩལ་ཚུ་ཧེང་སྐལ་ར་ཁ་སྐོང་ཐོབ་བཅུགཔ་ཨིན་པས། ཨ་ལུ་ཚུ་འཚོ་སྐྱོང་འཐབ་མི་ལྟེ་བ་Day Care Center ལས་ཐོན་མི་སྒང་ལས་བློ་གསར་སློབ་རིམ་ནང་འཛུལ་ཞུགས་འབད་ནི་ལུ་གྲ་སྒྲིག་འགྱོཝ་ཨིན། Mother is reading. Day Care Center ནང་ཇོའིན་འབད་མི་འདི་ཚུ་ནཱ་ང་བཅས་ཀྱིས་ཡི་གུ་འབྲི་ནི་ཨ་ཙི་རེ་སྟོན་ཏེ་ཀ་ལར་འབད་ནི་སྟོན་ཏེ་མེ་ནརསི་འདི་ཚུ་སྟོན་ཁོང་ལུ་གུས་ཞབས་དང་འདི་ཚུ་སྟོན་བཞེས་སྒོ་ཟ་ཐངས་འདི་ཚུ་སྟོན། ཏེ་ཨ་ནི་འབདཝ་ད་གཞན་ཁ་གི་སི་ཀུལ་ནང་འགྱོཝ་ད་ལུ་ཁོང་གིས་ཨ་ཙི་འཇམ་ནི་མས་ཟེར་ཞུ་མནོཝ་མས་ལགས། ང་འབད་བ་ཅིན། ཌེ་ཀེར་ནང་འབད་བ་ཅིན་སེལཕ་ཝ་ཛི་དང་ཁྲིད་འགྱོ་མི་དགོ་པས་ཏེ་ལགས། ཨ་ལུ་གིས་ལྷབ་ཚུགས་པ་ཅིན་ང་བཅས་ཀྱིས་སྟོན། ལྷབ་མ་ཚུགས་པ་ཅིན་ཚུར་རྩེདམོ་རྩེ་ཁོང་འདི་ཚུ་རྩེདམོ་ནང་ལས་སྦེ་སྟོན་དགོ་པས་ལགས། ཨ་ལུ་གུ་ཨ་ནེམ་ཅིག་ང་བཅས་ཀྱིས་པེ་རེ་ཤར་བྱིན་ར་མི་དགོ་པས་ལགས། ཨ་ལུ་འཚོ་སྐྱོང་འཐབ་མི་ལྟེ་བ་གིས་ལམ་སྟོན་ཚུ་སྒྲིང་སྒྲིང་སྦེ་བཟོ་སྟེ་ཡོད་མི་དང་འཁྲིལ་དགའ་སྤྲོ་གི་ཐོག་ལས་ཤེས་རིག་གི་སྤུས་ཚད་བྱིན་ནི་དང་སྤྲོ་བ་བསྐྱེད་བཅུག་ནི་གི་སློབ་སྦྱོང་གི་གནས་སྟངས་ཚུ་ལེགས་ཤོམ་སྦེ་སྟོན་བྱིནམ་ཨིན། ང་ར་གི་ཉམས་མྱོང་ནང་ལས་འབད་བ་ཅིན་སྨོ་ལགས། ཁོང་མར་ཌེ་ཀེར་ལས་འོང་མི་ཨ་ལུ་དང་ཁྱིམ་ནང་ལས་ནཱ་སི་ཀུལ་ནང་འོང་མི་འདི་ཚུ་གི་ཁྱད་པར་འདི་ག་ཅི་འདུག་ལབ་པ་ཅིན་ད་དཔེར་ན་ཁོང་མར་ཌེ་ཀེར་ནང་འདི་ཚན་འདི་ཚུ་ཚན་རིག་འདི་ཚུ་ཞབས་བྲོ་མ་འདྲཝ་འདི་ཚུ་དེ་ལས་ལཱ་འབད་ཐངས་བྱ་ཐངས་དེ་ལས་ཁོ་ར་གི་ང་བཅས་ར་སི་ཀུལ་གྱི་ཁྲིམས་ལུགས་འདི་ཚུ་ཨ་ནི་པུ་ར་ལྷབ་ལྷབ་འོང་མས་པ་ལགས། མར་ཁོང་སྨོ་ལགས་ཌེ་ཀེར་ནང་། ཏེ་ང་བཅས་ནཱ་རོགས་ཁྱིམ་ནང་ལས་འོང་མི་འདི་ཚུ་འདི་ཁོང་གིས་ཨ་ཙི་དཀའ་ངལ་ཐོན་མས་པ་ལགས། སི་ཀུལ་ནང་ཁོང་གིས་ནཱ་ང་བཅས་ར་གི་སི་ཀུལ་གྱི་ལམ་ལུགས་ཚུ་ལུ་ཨ་ནི་འབད་མི་ཚུ་དཀའ་ངལ་ཐོན་མས། དེ་ལས་ང་བཅས་ར་ནཱ་ཨ་ལུ་གཞན་མི་འདི་ཚུ་རོགས་མར་ཌེ་ཀེར་ནང་ལས་འོང་མི་ཨ་ལུ་འདི་ཚུ་འདི་སྤོབས་ཡང་གནམ་མེད་ས་མེད་སྤོབས། ཨ་ལུ་འཚོ་སྐྱོང་འཐབ་མི་ལྟེ་བ་འདི་གཞན་ཁར་ཡང་སྤེལ་ནི་གི་དོན་ལུ་གཞི་འགྱམ་སྒྲིང་སྒྲིང་སྦེ་བཙུགསཔ་མ་ཚད་ཆུང་ཀུ་སྒང་ལྷབ་ནི་གི་སློབ་སྦྱོང་ཚུ་གི་གོ་སྐབས་མི་མང་ལུ་བྱིན་ནི་གི་དོན་ལུ་གཞུང་གི་གྲོགས་རམ་ཐོག་ལས་རྩི་རང་དང་དབང་འདུས་ལུ་སྤྱི་ལོ་2008ལུ་གཞི་བཙུགས་འབད་ནུག། ཏེ་དེ་ཚུ་ལེགས་ཤོམ་སྦེ་འགྱོ་བ་ཅིན་ཏེ་ང་བཅས་ར་ཏེ་འདྲ་མཉམ་གྱི་ཐོག་ལས་སྦེ་མཐའ་ཟུར་གྱི་གཡུས་ཚན་ག་ཏེ་མང་མང་ཅིག་ནང་ལུ་ཏེ་ཁྱབ་སྤེལ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་སྤྱི་གི་ཚོགས་པ་ཡུ་ནི་སེཕ། Save the Children དེ་ཚུ་གིས་ཏེ་སྤྲོ་བ་རྒྱབ་སྐྱོར་འབད་ནི་གི་སྤྲོ་བ་སྦོམ་སྦེ་འདུག། ཏེ་ཨ་ནི་འབད་ནི་དེ་གིས་གོ་སྐབས་ཅིག་ལེགས་ཤོམ་འདུག་ཟེར་ཞུ་ནི། ཨ་ནི་མི་སྡེའི་ལྟེ་བ་འགོ་བཙུགས་འབད་དགོ་མི་འདི་གཞི་རྟེན་ཤེས་ཡོན་ལྷབ་མི་ཨམ་སྲུ་ལུ་ཤེས་ཡོན་སྦྱང་ནི་གི་སེམས་ཤུགས་བསྐྱེད་བཅུག་ནི་གི་དོན་ལུ་དང་ཨ་ལུ་ཚུ་ཡང་ཡར་རྒྱས་དང་གཅེས་སྐྱོང་གི་ཤེས་ཡོན་ཐོབ་ཐབས་ལུ་འབད། ཨ་ལུ་ཚུའི་སློབ་སྦྱོང་གི་དུས་ཚོད་ཡང་ཁོང་རའི་ཕམ་དང་འདྲན་འདྲ་ཕྱི་རུ་ཆུ་ཚོད་4ལས་6ཚུན་སྦེ་འགོ་བཙུགས་འབད་ཡོདཔ་ཨིན་མས། ཕམ་འདི་ཚུ་ལུ་ག་ཅི་ག་ཅི་ཧ་གོ་མས་སླབ་པ་ཅིན་ནཱ་བཏང་མི་འདི་ཁོང་གི་ཨ་ལུ་འདི་ཡོན་ཏན་སླབ་མི་འདི་ABCD་རྐྱངམ་ཅིག་ཨིན་ཟེར་མནོཝ་མས་ལགས། ཁོང་འདི་ཚུ་ཨ་ལུ་འདི་ཆུང་སྒང་ལས་ABCD་ཤེས་པ་ཅིན་ངེ་གི་ཨ་ལུ་འདི་ཕར་བཏང་སྟེ་ཡོན་ཏན་ཐོབ་ཅི་ཟེར་མནོཝ་མས་ལགས། དེ་བ་རྩེདམོ་དང་དེ་ཚུ་རྩེཝ་ད་ལ་ལུ་གིས་མནོཝ་མས་ལགས། ཁོང་འདི་ཚུ་ནཱ་འོང་སྦེ་ཨ་ལུ་ཕར་བཏང་སྦེ་ག་ཅི་རྩེདམོ་ཕར་ལུ་འབད་རུང་རྩེདམོ་མེན། ང་བཅས་ཁྱིམ་ནང་བཞག་རུང་རྩེདམོ་ཨིན་ཟེར་མནོཝ་མས་ལགས། ཨ་ནི་འབདཝ་ད་ཏེ་ཕམ་ལ་ལུ་གིས་ད་ཨ་ནི་གི་ག་དེ་སྦེ་ཨིན་ན་ཨ་ནི་ཁག་ཆེ་ག་དེ་སྦེ་ཨིན་ན་མི་ཤེས་པས་ལགས་རྩེདམོ་གི། སྐལ་བཟང་ཁྱོད་ཨ་ལུ་ད་རེས་འཁྱིད་འབག་འོང་ནུག་སྨོ་ཤིག་ན། ཁྱོད་ཨ་ལུ་ང་བཅས་ཀྱིས་སྨོ་ཤིག་ད་ཨ་ནི་ཨ་ལུ་ཆུང་ཀུ་འདི་ཚུ་རྩེདམོ་རྩེ་ནི་གི་ཨ་ནི་ཨ་ལུ་ཡར་རྒྱས་དང་གཅེས་སྐྱོང་ཟེར་བ་ཨ་ནི་ཕར་ཨ་ནི་ཤེས་ཅི་ག་ཡོད་ཟེར་ང་བཅས་ཤེས་ཅི་སྨོ་ཤིག། དེ་ལས་དེ་འབད་བ་ཅིན་ང་བཅས་ཨ་ལུ་ཕར་བསྐྱལ་ནི་མེན་མེན་ན། ད་ལྟོ་ལོ་ཆུང་ཀུ་སྦེ་འབད་ནི་འདི་གིས་ཕར་ཉན་མི་བཏུབ་པས་ལགས། ཨ་ནི་འབད་ནི་འདི་གིས་ང་ར་དང་གཅིག་ཁར་བཞག། དེ་འབད་བ་ཅིན་སྨོ་ཤིག་ད་ནངས་པ་ཡང་ཁྱོད་ཕར་འགྱོ། དེ་ལས་ཁྱོད་ཨ་ལུ་ཡང་ཕར་བཞག། དེ་ལས་ཨ་ཙི་རེ་རྩེདམོ་རྩེ་བཅུག། ཨ་ནི་སྦེ་བཞག་གེ་བཏུབ་པ་ནངས་པ་ལས། ཧེ་མ་འདི་རང་ཕམ་ཉམ་ཆུང་སྦེ་འབད་ཡོན་ཏན་ལྟ་ནི་མ་ཐོབ། ཏེ་ད་རེས་ནངས་པ་ཨ་ནི་གཞུང་གིས་ཨ་ནེམ་ཅིག་སྐྱིད་སྡུག་གནང་། ཏེ་རང་ཕམ་འདི་ཚུ་ཡང་ཏེ་ཆོས་ལྷབ་ནི་ཐོབ། ཏེ་ཨ་ལུ་འདི་ཚུ་ཡང་ཨ་ནི་སྦེ་ལྟ་ནི་ཐོབ་པ་ད་གནམ་མེད་ས་མེད་ངལ་རངས་མས་ཟེར་ཞུ་ནི་ལགས། ཏེ་གཞུང་བཀའ་དྲིན་ཆེ་ནི་གི་ལགས། ཨ་ལུ་བདག་འཛིན་འབད་ནི་གི་འཆར་གཞི་ལས་རིམ་ནཱ་ལས་ཕར་ག་དེ་སྦེ་ཡོད་ག་ཟེར་བ་ཅིན་དང་པ་ར་ང་བཅས་འབྲུག་གི་ཕམ་ཨ་ལུ་བུ་ཚུ་ཡར་རྒྱས་གཏང་ནི་གི་འདི་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི། ཏེ་ཧ་གོ་ནི་རྐྱངམ་ཅིག་མེན་པར་ཏེ་ལག་ལེན་འཐབ་ནི་ག་ར་འཐབ་ཚུགས་པའི་གི་འཆར་གཞི་ནཱ་ལས་ཕར། ཏེ་གཉིས་པ་ཟེརཝ་ད་ལུ་སློབ་དཔོན་གྱི་སློབ་སྦྱོང་སྤེལ་ཁང་ནཱ་ལས་ཕར། ཏེ་གསུམ་པ་ཟེརཝ་ད་ལུ་ཁྲོམ་སྡེ་ནཱ་ལས་ཕར་ཁྱིམ་སྤུངས་སྤུངས་རུབ་རུབ་སྦེ་ཏེ་འདི་ནང་ལུ་ཨ་ཙི་མི་ཉམ་ཆུང་ག་ར་སྤུངས་ཏེ་སྡོད་མི་གི་ས་ཁོངས་ནང་ལུ་ད་རུང་བུ་ཚ་དང་བུམོ་བདག་འཛིན་འབད་ནི་ལྟེ་བ་འདི་ཚུ་ག་དེ་མང་མང་ཅིག་དགོཔ་ཅིག་ཨིན། བུ་ཚ་གོ་བ་པི་ཇུ་ཏ་ལུ། ཝ་ཝ་ཝ། བུམོ་བིའུ་ཊི་ཕུལ་ད་ཅི་ཅི་བ། ཡ་ཡ།